ང་བཅས་ར་ཏེ་ད་དབུ་མ་བསྐུར་བ་ཟེར་མི་འདི་ཏེ་ད་འཇིག་རྟེན་ནང་འབད་དེ་འབད་ས་ཅིག་རུང་ཐ་ཆད་ཅིག། ཆོས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་དེ་ཚུ་མ་བཏུབ། ད་ཨ་ནི་སྦེ་ཡོད། ཏེ་རྐུན་མ་ལུ་ང་བཅས་ར་བསྐུར་སྟངས་ལེ་ཤ་ཡོད། ཐབས་ཀྱིས་བསྐུར་བ། བཙན་གྱིས་བསྐུར་བ། དབང་གིས་བསྐུར་བ། ཏེ་དེ་ལས་ང་བཅས་ར་རྒྱ་བོད་བསྐུར་བ་ཟེར་ད་བསྐུར་ཐངས་ལེ་ཤ་འདུག་པ་སྨོ། ཏེ་ལ་ལུ་ཅིག་ཐབས་ཤེས་ཀྱིས་སྦེ་ཨརཝ་བརྐུ་མི། མ་ཁ་ཡི་གུ་བཀལ། ཏེ་ཨིནམ་མེནམ་བཟོ་མེནམ་ཨིནམ་བཟོ་སླབ་སྟེ་གི་སྦེ། ད་དཔེ་བཞག་པ་ཅིན་ང་བཅས་ར་དེ་ལས་དབང་ཚད་ཡོད་པ་ཅིན་དབང་ཚད་ལོངས་སྤྱོད་འབད་དེ་གི་སྦེ་འབད་བ་ཅིན་ཏེ་རྐུན་མ་གི་གྲས་ཨིན། ཏེ་དབང་གིས་བསྐུར་བ་ཟེར། ཁྱོད་ཨ་ནི་ནཱ་འབག་ཤོག་ཟེར། ཏེ་དང་ཕུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དཔོན་འདི་ཚུ་གིས་དེ་ལས་ཏེ་ཐུགས་མཉེསཔ་ད་ལུ་ཏེ་ད་རེས་ནངས་པ་ཏེ་འདི་ཚུ་གིས་སྲོལ་མེད་པ་ཏེ་ཏེ་བང་ཆེན་བཏངམ་མས་པ་ཏེ་སྨོ། ཁྱོད་ཨ་ནཱ་ལུ་བང་ཆེན་སོང་ཤིག་ཟེར། ང་བཅས་ར་དང་ཕུ་གི་གཏམ་རྒྱུད་ནང་སླབ་ནི་འདུག་པ། རོགས་དཔོན་གྱི་བཀའ་དྲིན་བསྐྱངས་ཚེ་བང་ཆེན་ཤར་དང་ཝང་ལུ། རང་དཔོན་གྱི་བཀའ་དྲིན་བསྐྱངསམ་ད་ཏེ་བང་ཆེན་རྩེ་ར་རྒྱ་ལུ་མས་ཟེར། ཧེ་མ་ཏེ་ནཱ་སྡེབ་ཅིག་ཡོད་པས་ཟེར་མས། ད་སྡེབ་འདི་གི་མིང་མི་ཤེས་པས། ད་ཨ་ནི་སྡེབ་འདི་གི་སྒོ་ཁར་ཕྱག་ཞུ་མི་བུ་ཅིག་ཡོད། ཏེ་བུ་འདི་གི་ཨམ་འདི་འཇའ་རིསམོ་ཅིག་ཡོདཔ་མས། ད་ཨ་ནི་བུ་འདི་གི་ཨམ་འདི་འཇའ་རིསམོ་ཅིག་ཡོད་དེ་ཏེ་ཨ་ནི་བུ་གི་ཨམ་འདི་ཡར་སྡེ་པ་གིས་བཞེས་ནི་སྦེ་དེ་ལས་ཐབས་ཤེས་མེད་པར་དེ་ལས་ད་ཨ་ནི་དེ་ལས་ཁོ་ཐག་རིང་ས་ཅིག་ཁ་ལས་ཕར་བཏང་། དང་ཕུ་རྩེ་ར་རྒྱ་ལས་མར་ཏེ་བཏང་ད་པ་ཅིན་མང་ཤོས་ལོག་ཡང་མི་ཚུགས་ཟེར་མས་པ། ང་བཅས་ནང་གི་མི་འདི་ཚུ་ཚདཔ་ན་སྟེ་གི་སྦེ། ཏེ་རྩེ་ར་རྒྱ་ད་རེས་ནངས་པ་འབད་བ་ཅིན་རྩེ་ར་ཟེར་བ་ཅིན་ག་ཏེ་མེན་མས། དང་ཕུ་ཟེར་བ་ཅིན་རྩེ་ར་ཟེར་བ་ལས་ཏེ་མར་གནམ་མེད་ས་མེད་སྦེ་བརྩིཝ་མས་ཨིན་མས། ད་ཨ་ནཱ་འབད་ཏེ་ཁོ་ཨ་ནཱ་ལས་ཏེ་དཔོན་གྱིས་ཐབས་ཤེས་ཀྱིས་སྦེ་བཏང་བཏངམ་མས་པ། ཏེ་མར་ག་ཅི་ལོ་ཁོ་ཨམ་འདི་ཡང་དཔོན་གྱིས་བཞེས་ནི་སྦེ་ཏེ་སྡེབ་མས། ནཱ་གི་སྡེབ་ཅིག་འོང་ནི་མས། དེ་ལས་ཏེ་ཨ་ནི་སྡེབ་ཨིན་ན་ད་ག་ཅི་ཨིན་ན་མ་ཤེས། ཏེ་དང་ཕུ་ཨ་ནི་རྫོང་རེ་ནང་ལུ་དཔོན་སློབ་རེ་ཡོད་སྨོ། རྫོང་དཔོན་རྣམ་གསུམ་སྤྱི་བླ་རྣམ་གསུམ་ཟེར་ད་དབང་ཚད་ཆེ་ཤོས་ཨ་ནི་ཚུ་མས། ཏེ་མཐོ་ཤོས་ར་ཏེ་སྡེ་སྲིད་ཟེར་མི་འདི་སྦོམ། སྡེ་སྲིད་ཀྱི་འོག་ལས་ཏེ་རྫོང་དཔོན་རྣམ་གསུམ་ཟེར་སྤུངས་རྫོངཔ་དབང་རྫོངཔ་དེ་ལས་ག་ཅི་ལོ་ཐིམ་ཕུག་རྫོང་དཔོན་གསུམ། སྤྱི་བླ་རྣམ་གསུམ་ཕྱོགས་ཀྱི་སྤྱི་བླ་རྣམ་གསུམ་ཟེར་ཏེ་ཆོས་རྩེ་དཔོན་སློབ་དར་དཀར་དཔོན་སློབ་དེ་ལས་ཏེ་སྤ་རོ་དཔོན་སློབ་གསུམ་འདི་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཏེ་ཁོ་ཏེ་མར་རྩེ་ར་རྒྱ་ལུ་བཏངམ་ད་ལུ་ཏེ་ཁོ་ར་གིས་ཧ་གོ་ནུག་པ་ཏེ་སྨོ་ཤིག། ཏེ་ཨིན་རུང་ཏེ་དཔོན་གྱི་བཀའ་འབད་བ་ལས་ཏེ་མ་འགྱོ་བར་ཐབས་མེད་པས། ད་ཨ་ནི་ཁོ་གིས་སླབ་སླབ་མས། ཏེ་རོགས་དཔོན་གྱི་བཀའ་དྲིན་བསྐྱངས་ཚེ་བང་ཆེན་ཤར་དང་ཝང་ལུ་མས་ཟེར། དང་ཕུ་ནཱ་ཕྱུགཔོ་འདི་ཚུ་གི་ཁྱིམ་ནང་ཕར་བང་ཆེན་བཏང་དོ་མས། གསོལ་རས་མས། ད་ཨ་ནི་དཔོན་གྱི་གསོལ་རས། ཏེ་རང་གིས་ཨ་ནཱ་ལས་ཏེ་ད་ལ་ལུ་གིས་ཏེ་ཐབ་ཀྱི་སྦུག་གི་དཀྱིལ་ཐབ་ལས་འགོ་བཙུགས་ཏེ་སྤོབས་པ་སྦེ་སླབ་པ་ཏེ། ཡ་དཔོན་གྱི་བཀའ་ཨིན་ཟེར། ཏེ་མ་པ་ཁོང་ར་ལུ་ཐོབ་དོ་མས་ཨ་ནི། ད་རང་དཔོན་གྱི་བཀའ་དྲིན་བསྐྱངས་ཚེ་བང་ཆེན་རྩེ་ར་རྒྱ་ལུ་མས་ཟེར། ཏེ་རྩེ་ར་རྒྱ་ལུ་འདི་ཨ་ནི་སྦེ་ཐུགས་མཉེས་པའི་གི་དེ་ལས་བང་ཆེན་ཅིག་མིན་འདུག་མས། ཏེ་ལྷག་པར་དུ་ཁོ་འདི་ཏེ་དོན་དག་མི་སེར་སོ་སོ་ཅིག་འདུག་པ་སྨོ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་ཨ་ནི་ང་བཅས་ར་ཨརཝ་བརྐུ་ཟེར་བའི་སྐབས་སུ་ལུ་ཏེ་ད་རྣམ་པ་སྣ་ཚོགས་ཡོད་ཟེར། རང་གིས་བལྟ་བ་ན་ཚེ་ཏེ་ཨརཝ་བརྐུ་མེནམ་འདྲས་མནོ་འདུག། ད་ཨ་ནི་བཟུམ་སྦེ་ཐབས་ཀྱིས་བརྐུ་མི། དེ་ལས་དབང་གིས་བརྐུ་མི་བཙན་གྱིས་བརྐུ་མི་ལེ་ཤ་ཡོད། ད་ཨ་ནི་འདི་ཚུ་གི་གྲལ་ཁར་ཚུད་དེ་འབད་དེ་འབད་ས་ཅིག་རུང་ཨརཝ་བརྐུ་ར་ཨིན། ད་ཨ་ནི་འདི་ཚུ་ནང་ལུ་མ་ཚུདཔ་ཅིག། ད་གནམ་མེད་ས་མེད་ཀྱི་སྡིག་པ་རྒྱ་ཆེན་པོ། ད་སྡིག་པ་ག་ཅི་ལོ་ལས་འབྲས་འདི་ཕྲ་ཞིང་ཕྲ་བ་འབད་ནི་འདི་གིས་ལས་རྒྱུ་འབྲས་ཕྲ་ཞིང་ཕྲ་བ་ལས་བསམ་བློ་བཏང་པ་ཅིན་ཏེ་ལཱ་འབད་ལྟོ་ཟ་བ་ཡང་མི་བདེན། ཨིན་རུང་ང་བཅས་ར་མི་དགེ་བཅུ་སྤོང་གི་ཚུལ་ཁྲིམས་ཟེར་མི་འདི་ལུས་ཀྱི་སྒོ་ནས་སྲོག་བཅད་ནི། ད་ལྟོ་མ་བྱིན་པ་ལེན་པ་ཟེར་བ་ཅིན་ཨརཝ་བརྐུ་ནི་འདི་ཨིན། ཏེ་འདོད་པས་ལོག་པར་གཡེམ་པ་ཟེར་བ་ཅིན་ཏེ་རོགས་གཉེན་རྐྱབ་ཚར་ཚར་བའི་གི་དེ་ལས་ཏེ་གཉེན་གྲོགས་དཀྲོག་ནི། དེ་བཟུམ་སྦེ་རང་དང་རིགས་གཅིག་པའི་གི་ཏེ་དེ་ཚུ་ལུ་དེ་འབད་ནི་འདི་ཚུ་མི་བཏུབ་ཟེར་ཆོས་ནང་ལས་ཡང་བསྐྱར་བཀའ་འདི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ལུས་ཀྱི་ནང་ལས་སྡིག་པ་ཆེ་ཤོས་འདི་ད་ཨ་ནི་འདི་ཚུ་མས། འདི་ཚུ་ག་དེ་དྲག་དྲག་འཛེམ། སྲོག་མ་བཅད། ཨརཝ་མ་བརྐུ། དེ་ལས་འདོད་ལོག་མ་བྱེད། ཨིན་མས། ད་དེ་ལས་ངག་གི་སྒོ་ནས་ཏེ་ད་རྫུན་མེད་ཕྲ་མ་མེད་ཚིག་རྩུབ་མེད་ངག་འཁྱལ་མེད། ད་ཨ་ནི་སྦེ་འབདཝ་ད་ལུ་ག་དེ་སྦེ་ཨིན་རུང་ད་ཐབས་ར་མེདཔ་མ་ཤེས། ཏེ་ག་དེ་དྲག་དྲག་སེམས་ཁ་ལུ་ལྕགས་བཀལ་ཏེ་གི་སྦེ་ཤོབ་མ་རྐྱབ། དེ་ལས་ཕྲ་མ་ཟེར་མི་འདི་འདི་ཏེ་སྐྱོ་ཤོས་ཀྱི་ནང་ལས་ཏེ་སྐྱོ་ཤོས་མས་སྨོ། ཏེ་རོགས་ཕམ་སྤུན་ཆ་གི་བར་ན་བརྡབ་རྐྱབ། ཆ་རོགས་ཀྱི་བར་ན་སྟབས་མ་བདེཝ་བཟོ། གཉེན་གྲོགས་ཀྱི་བར་ན་སྟབས་མ་བདེཝ་བཟོ། ཆེ་ས་ལས་འགོ་བ་ཅིན་རྒྱལ་ཁབ་དང་རྒྱལ་ཁབ་སྦེ་དམག་འཁྲུག་འདི་ཕྲ་མ་ལས་བརྟེན་ཏེ་ཐོནམ་ཨིན་པས་ལགས། ཆུང་ས་ལས་འགོ་བ་ཅིན་ཏེ་རང་གི་རྟ་ལྟོ་ཚང་གི་བར་ན་གོ་བའི་སྟབས་མ་བདེཝ་འདི་ག་ར་ཕྲ་མ་གིས་བཟོཝ་ཨིན། ཁོ་གིས་ཨ་ནི་སྦེ་མ་སླབ་པར་སླབ་དེས་ཟེར། ཨ་ནི་སྦེ་མ་འབད་འབད་དེས་ཟེར་ག་ལས་ད་ཨ་ནཱ་ལུ་བར་ན་ལུ་ཕྲ་མ། ཕྲ་མ་འདི་ལས་བརྟེན་ཏེ་གི་གཉེན་བཤེས་ཀྱི་སྟབས་མ་བདེཝ། ཕ་སྤུན་གྱི་སྟབས་མ་བདེཝ། ད་རྒྱལ་ཁབ་ཀྱི་སྟབས་མ་བདེཝ་ཆ་མཉམ་ཕྲ་མ་གིས་ཐོནམ་ཨིན། ག་དེ་དྲག་དྲག་ཨ་ནི་འདི་ཚུ་ལུ་རང་གི་སེམས་ལུ་ཝའི་ཨ་ནི་ཕྲ་མ་ཟེར་མི་འདི་ཨིན་མས་སྨ་རེ་མི་བཏུབ་ཟེར་མི་ཅིག་འབད་བ་ཅིན་ཚར་གཅིག་མ་འབད་གཉིས་མ་འབད་བ་ཅིན་ཡུདཔ་ཅིག་ལས་མི་འོང་མས་ལགས། ད་ཚུན་རྫུན་ཕྲ་མ། ད་ཚིག་རྩུབ་འདི་ག་གིས་ཤེས་སྨོ། ཏེ་མ་དགའ་བའི་གི་གཏམ་འདི་ག་གི་རྣ་བར་ཡང་འགྱོ་ས་མེད། ཏེ་ཨ་ནི་སྦེ་འབདཝ་ད་ལྷག་པར་དུ་ང་བཅས་ར་ལོ་འདི་ཡར་འགྱོ་ཡི་འགྱོ་ཡི་འགྱོ་ཡི་འབད་ག་ལས་ཏེ་ཚིག་རྩུབ་འདི་ཏེ་ད་གནམ་མེད་ས་མེད་ཅིག་ར་རེ་ས་མེདཔ་འགྱོཝ་མས་པ། ད་ཨ་ནི་འབདཝ་ད་མི་རྒན་རབས་འདི་ཚུ་ལུ་ང་བཅས་ར་གིས་ག་དེ་དྲག་དྲག་ ལྷག་པར་དུ་རང་ལས་རྒན་པ་བསླབ་པ་རྒན་པ་ལོ་རྒན་པ་ད་ཨ་ནི་ན་ཚོད་རྒན་པ་འདི་ཚུ་ལུ་ཚིག་གི་སྒོ་ནས་ག་དེ་དྲག་དྲག་ཞེ་ས་ཞུ་ནི་འདི་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་ལུ་ཚིག་རྩུབ་འདི་ཚུ་ག་དེ་དྲག་དྲག་འཛེམ། རྩུབ་མོའི་ཚིག་གིས་གཞན་སེམས་འཁྲུག་འགྱུར་ཞིང་ཟེར་ཨིན་མས། ཏེ་ད་ཨ་ནི་འདི་ཚུ་གཞན་གྱི་སེམས་འཁྲུག་ནི་གི་རྒྱུ་གཞན་ཙིགཔ་ཟ་ནི་གི་རྒྱུ་འདི་ཨ་ནི་ཚིག་རྩུབ་འདི་ཨིན་མས་པ། ལགས་ཨ་ནི་སྦེ། ད་ངག་འཁྱལ་འདི་འདི་ད་ང་བཅས་ར་དོན་དག་མེད་པའི་ངག་འཁྱལ། ད་ད་རེས་ནངས་པ་ད་ངག་འཁྱལ་འདི་ད་ད་རེས་ཧེ་མ་དང་ཕྱད་པའི་འདི་ད་འདི་མང་ར་མང་མས། ད་ད་རེས་ནངས་པ་འབད་དགོཔ་ལས་ཏེ་ངག་འཁྱལ་ཟེར་སླབ་ན་ག་དེ་སྦེ་སླབ་ནི་སྨོ། ད་ང་བཅས་ར་ཏེ་ད་ཊིཀ་ཊོཀ་དང་དེ་ལས་ཨིནས་ཊ་གརམ་ལོ་ག་ཅི་ལོ་ཟེར་ད་ཨ་ནི་གི་ཡོངས་འབྲེལ་འདི་ཚུ་ནང་ཕར་འཛུལ་དགོཔ་ལས་ཏེ་གཏམ་བྱེད་མི་སླབ་སྟེ་གི་སྦེ་ཏེ་སྡོད་མི་ག་དེམ་ཅིག་འདུག། ད་བྱེད་ཡོད་པའི་གཏམ་སླབ་སོང་ནི་འདི་ལེགས་ཤོམ་མས། ག་ལུ་ཡང་ཕན་མས་སྨོ། ད་ཨ་ནི་འདི་ཚུ་ཡང་ངག་འཁྱལ་ཨིན་མས་ལགས། ད་ཨ་ནི་ངག་འཁྱལ་ཟེར་མི་འདི་ཏེ་ང་བཅས་ར་ངག་འཁྱལ་འདི་གིས་དེ་ལས་ཐོས་བསམ་སྒོམ་གསུམ་གྱི་བྱ་བ་ག་ཅི་ར་ཨིན་རུང་ངག་འཁྱལ་འདི་གིས་ཉམས། ང་བཅས་ར་འཇིག་རྟེན་པའི་གི་ལཱ་ཅིག་འབད་རུང་ངག་འཁྱལ་གུ་བཀལ་སྡོད་མི་མི་འདི་ཏེ་གནམ་མེད་ས་མེད་བྱ་བ་སྦོམ་ཅིག་ག་ནི་འགྲུབ་མི་ཚུགས་པས། ད་དེ་ཚུ་ཞོར་ཁར་སྦེ་ཞུ་དཔ་ཨིན་ལགས། ད་དེ་ལས་ཡིད་ཀྱི་སྒོ་ནས་འབད་བ་ཅིན་ཏེ་བརྣབ་སེམས་གནོད་སེམས་ལོག་ལྟ་ཟེར་མི་འདི་ཚུ། ད་ཨ་ནི་བརྣབ་སེམས་ཟེར་མི་འདི་ཏེ་རོགས་ནང་ག་ཅི་མཐོང་རུང་རང་ལུ་དགོ་མནོ་བའི་མནོ་བསམ་བཏང་། ཨ་ནི་འབད་མི་འདི་བརྣབ་སེམས་ཨིན། ཆེ་བོ་ལས་དགོ་རུང་ཆུང་ལས་དགོ་རུང་ཆེ་ས་ལས་དགོ་བ་ཅིན་རྒྱལ་ཁབ་ལས་འགོ་བཙུགས་སྨོ་ཤོ། ཨ་ནི་རྒྱལ་ཁབ་འདི་ང་གིས་དབང་མི་ཚུགས་ག་མནོ། འབད་ནི་སྦེ་བརྣབ་སེམས་ཨིན་མས། ཆུང་ས་ལས་དགོ་བ་ཅིན་རོགས་ནང་ཁབ་ཅིག་གིས་མ་མཐོང་སྟེ་འབད་དེ་འབད་ས་ཅིག་རུང་ཏེ་རང་ལུ་དགོ་པའི་མནོ་བསམ་བཏང་བ་ཅིན་ཏེ་བརྣབ་སེམས་ཨིན་ལགས། ད་ཨ་ནི་སྦེ་ད་གནོད་སེམས་ཟེར་མི་ཅིག་འདི་ད་ག་ཅི་ཅིག་ལས་འབད་རུང་གཞན་ལུ་སྟབས་མ་བདེཝ་ཅིག་བཟོ་ཚུགས་པ་ཅིན་ཨིན་མས། ཏེ་མི་གིས་སླབ་ནི་འདུག་མེན་ན། རང་ཟ་ནི་མེད་པའི་སྡུག་བསྔལ་འདི་རོགས་གྲང་མྱོང་ནི་གི་ཚ་གྱང་འདུག་ཟེར་མི་འདི་ཚུ་ད་གནོད་སེམས་ཀྱིས་མས་པ་ཏེ་སྨོ་ཤོ། ད་ཨ་ནི་གནོད་སེམས་འདི་ལུ་ཡང་ག་དེ་དྲག་དྲག་མནོ་བསམ་བཏང་བ་ཡང་ཨ་ནི་འབད་བ་ཅིན་ཁོ་ལུ་གནོད་པས་ཟེར་མི་ཅིག། ད་ཨ་ནི་གཞན་ལུ་གནོད་པས་ཟེར་མི་གི་ལཱ་འདི་མཐོངམ་འདྲཝ་ཅིག་འབད་བ་ཅིན་ཏེ་དེ་ག་དེ་དྲག་དྲག་ཐབས་ཤེས་ཀྱིས་སྦེ་མ་འབད་བར་བཞག། ད་མ་རང་ལུ་ཁེ་ཕན་གནམ་མེད་ས་མེད་གྱོང་གུད་སྦོམ་སྦེ་ར་ཕོག་ནི་གུ་ལྷོད་སོངམ་མ་ཤེས། ཏེ་གཞན་ཨ་ཙི་རེ་ཨ་ཙི་རེ་ལས་ཏེ་རང་ལུ་གྱོང་གུད་ཅིག་ཕོག་སྟེ་ཆུང་ཀུ་རེ་ཕོག་སྟེ་འབད་ས་ཅིག་རུང་ཕར་ལོགམ་འདི་ལུ་གནོད་ཡར་སོངམ་འདྲཝ་ཅིག་འབད་བ་ཅིན་ཨའོ་ཁོ་ལུ་གནོདཔ་ལས་འདི་ང་གྱོང་གུད་འདི་འབག་ཤོར་དྲག་ཟེར་མི་ཅིག། ད་ཆོས་ཟེར་མི་འདི་ངོ་མ་འདི་ཨ་ནི་ཚུ་ཨིན་ལགས་མནོ་བསམ་བཏང་བ་ཅིན། སྡིག་པ་ལས་ག་དེ་དྲག་དྲག་འཛེམ་སྟེ་གི་སྦེ་འབད་བ་ཅིན་ཏེ་ཆོས་ངོ་མ་དེ་ནང་འགྱོ་ནི་མ་གཏོགས་ཅིག་པོ་ཏེ་ནང་ཁོག་ནང་གི་སེམས་ལུ་འགྱུར་བ་ག་ནི་མེད་པའི་གི་ཏེ་ཕྱི་ཁ་ལུ་ཆོས་འབད་ཡི་ཟེར་མི་གི་སྤྲོས་པ་འདི་གིས་ཨིན་མས། ག་དེ་སྦེ་ར་མི་དགོ་ག་དེ་སྦེ་ར་འབད་དེ་འཐོན་སོང་རུང་ར་རྩ་བ་འདི་ད་ཨ་ནི་ད་ལྟོ་ཐ་ན་ལུ་མི་དགེ་བཅུ་སྤོང་གི་ཚུལ་ཁྲིམས་ཅིག་ར་སྲུང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་དེ་ལས་ཏེ་ཆོས་འདི་རྣམ་དག་ཅིག་ཏེ་འགྱོ་བ་ལུ་ནི་ལཱ་ཁག་འོང་ཟེར། ད་དེ་ལས་ཁག་ཆེ་ཤོས་འདི་ཏེ་མི་དགེ་བཅུ་ལས་ལོག་ལྟ་ཐུ་ཟེར་མས་སྨོ། ཏེ་ད་མི་དགེ་བཅུ་ཡི་གི་ནང་ལས་ད་ཐུ་ཤོས་སྐྱོ་ཤོས་ཏེ་ད་དེ་ནང་ལས་ཏེ་ད་ཚབས་ཆེ་ཤོས་འདི་ཏེ་ལོག་ལྟ་འདི་ཨིན་མས། ཏེ་ལོག་ལྟ་འདི་ང་བཅས་ར་དཀོན་མཆོག་ལུ་ལོག་པར་ལྟ་ནི། རང་གི་ཏེ་བླམ་སློབ་དཔོན་ལུ་ལོག་པར་ལྟ་ནི། ཕམ་ལུ་ལོག་པར་ལྟ་ནི། ལས་རྒྱུ་འབྲས་ལུ་ལོག་པར་ལྟ་ནི། ལོག་ལྟ་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་དཀོན་མཆོག་གི་རྣམ་གཞག་བཤད་པ་ཅིན་དེ་ཚུ་མི་བདེན་ཟེར། དཀོན་མཆོག་ཟེར་མི་འདི་ག་ཏེ་ཡོདཔ་སྨོ་ཟེར། ད་ཨ་ནི་ལོག་ལྟ་དཀོན་མཆོག་ལུ་ལོག་ལྟ། ལས་འབྲས་ཅིག་བཤད་དེ་འོང་བ་ཅིན་ལས་རྒྱུ་འབྲས་ཟེར་མི་འདི་ག་ཏེ་ཡོདཔ་སྨོ་ཟེར། དེ་ཚུ་མི་བདེན་ཟེར། ད་ལས་འབྲས་ལུ་ལོག་ལྟ། རང་གི་ཕམ་ལུ་ཡང་ལོག་ལྟ་ཟེར་མི་འདི་ཕ་མ་གིས་རང་གཅེས་པར་བསྐྱངས་དྲིན་གྱིས་གསོ། འབད་ཡི་གི་མཐའ་མ་ལུ་ཕམ་ལུ་བཀའ་དྲིན་མ་དྲན་པར་འབད་དགོ་འོང་སྟེ་ཁོང་ཕམ་མས་ཟེར། བུ་ཚུ་གིས་ཏེ་རྐང་ཐང་ཕ་མ་གིས་མ་དྲངས་པར་ག་གིས་དྲང་ནི་ཟེར། དེ་ཚུ་གིས་བྱས་པ་ཅིན་ང་བཅས་ལུ་སྦྱང་སྟེ་འགྱོ་མི་བཏུབ་ཟེར་མི་ད་ད་རེས་ནངས་པ་གི་དུས་ཚོད་ནང་ཨ་ནི་སྦེ་འདུག་པ་ཏེ་ལགས། ད་རེས་ནངས་པ་གི་དུས་ཚོད་འདི་ཕྱི་རྒྱལ་གྱི་ལུགས་སྲོལ་ད་གནམ་མེད་ས་མེད་དར་ཏེ་འོང་། ཕྱི་རྒྱལ་གྱི་ལུ་དཔེ་བལྟ་སྟེ་འོང་མི་གོ་ལན། དེ་ལས་ད་ཕྱི་རྒྱལ་གྱི་ལུགས་སྲོལ་ལ་ལུ་ཅིག་ལེགས་ཤོམ་འདུག་ལགས། ད་ལ་ལུ་ཅིག་ཏེ་རང་གི་ཕམ་ཟེར་ག་ལས་དེ་ལས་ཏེ་ཡར་རྒན་གསོ་ཁང་ཟེར་སླབ་ཨིན་པས་སྨོ། ཨ་ནི་འདི་ཚུ་ནང་ཕར་བསྐྱལ་བཞག། ལོ་གཅིག་ལུ་ཚར་གཅིག་ར་ཕྱད་པར་འགྱོ་ནི་མེད། རང་ལས་ཨིན་ན་རང་ད་གཉེན་རྐྱབ་ཨིན་ན་ཟེར་བ་ཅིན་བུ་གཞི་མ་སྐྱེས། དེ་ལས་ཏེ་རོ་ཁྱི་དང་བྱི་ལི་ཉོ། དེ་གིས་བྱིའུ་འཐབ་ཨིན། རོ་ཁྱི་ནང་ཆེན་ནང་ལུ་བྱི་ལི་ག་ཅི་འབད་ནི་ལོ་ཟེར། རང་གི་གཅེས་ཤིང་རང་རྐང་ཐང་དྲངས། ཆུང་རྐང་ཐང་དང་པ་ཟླཝ་དགུ་ཏེ་ཕོཝ་འབག། དེ་ལས་མར་ཟུག་རྐྱབ། མར་རྣོ་རྣོ་ཅིག་སྐྱེས། དེ་ལས་ཨ་པ་འདི་གིས་དཀའཝ་སྤྱད་དེ་གིས་ཡར་ལས་སྒྲུབ་མར་ལས་སྒྲུབ། དེ་ལས་ཏེ་རང་ཏེ་མར་ལས་ཏེ་ཆུང་རྐང་ཐང་དྲངས་སྦོམ་མཎྜལ་བཙུགས་ཟེར་སླབ་མས། ཨ་ནི་སྦེ་འབད་མི་གི་ཕམ་འདི་ཏེ་མཐོང་ས་ར་མི་མཐུན། དེ་ལས་ཕ་མའི་རྒྱུ་ཆ་འདི་གུ་ཏེ་གནམ་མེད་ས་མེད་ཀྱི་དེ་ལས་ཏེ་ཁ་ཐོག་རྐྱབ་ཨིན་མས། ད་ཨ་ནི་སྦེ་འབད་འབད་བ་ཅིན་ཏེ་ད་ཕམ་ལུ་ལོག་ལྟ་ཨིན་མས་ལགས། ཏེ་ལོག་ལྟ་དེ་བ་ཐུ་མིན་ནུག་ང་བལྟ་བ་ཅིན། རང་ལུ་དངོས་སུ་རང་གི་ལུས་བྱིན་པའི་དྲིན་སྲོག་བྱིན་པའི་གི་དྲིན་ད་དྲིན་བསམ་གྱིས་མི་ཁྱབ་པ་ཅིག་ད་མདོ་དང་རྒྱུད་སྡེ་འདི་ཚུ་ནང་གསུངས་ཏེ་འདུག། ཨ་ནི་སྦེ་འབད་མི་འདི་ལུ་ང་བཅས་ཀྱིས་བརྩི་བཀུར་མ་འབད་བ་ཅིན་ཏེ་ད་གཞན་དཀོན་མཆོག་ལོ་ལས་འབྲས་ལོ་ཟེར་མི་ཚུ་འདི་འགྱུར་བ་མེད་མེན་ན་སྨོ། དེ་ཚུ་ལས་ད་ཨ་ནི་སྦེ་འབདཝ་ད་ལུ་ཕམ་ལུ་ལོག་ལྟ་འདི་ང་བཅས་ར་ག་ལུ་འོང་ནི་གི་ཉེན་ཁ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་འཛེམ། ད་ཨ་ནི་སྦེ་འབད་བ་ཅིན་ད་ཆོས་ཟེར་མི་ཅིག་དམག་ཟིང་ཟིང་དང་སྲིད་ཟིང་ཟིང་སྦེ་ཏེ་ལོགས་སུ་ཅིག་སྦེ་ཏེ་འབད་མ་ཚུགས་རུང་ལོགས་སུ་སྦེ་འབད་དེ་འབད་ས་ཅིག་རུང་ཨ་ནི་སེམས་འདི་བཅོ་ཁ་མ་རྐྱབ་པ་ཅིན་དེ་ལས་ཕྱིའི་གི་རྣམ་པ་ཙམ་ཅིག་མ་གཏོགས་ཅིག་ང་བཅས་ར་འཆམ་རྐྱབ་དོ་བཟུམ་ཅིག་སྦྲང་མ་རྩེ་དོ་བཟུམ་ཅིག་ར་ཨིན། དོན་དུ་ངོ་མ་གི་ཆོས་འདི་ཏེ་ནཱ་སེམས་བཅོ་ཁ་རྐྱབ་སེམས་ཀྱི་སྟེང་དུ་ལུ་ཉམས་སུ་ལེན་ནི་མ་གཏོགས་ཅིག་ཏེ་ད་ཕྱི་སྦྲང་མ་རྩེ་དོ་བཟུམ་ཨིན་མས། ཕྱི་ཁ་ལས་ཕར་འཆམ་རྐྱབ་དོ་བཟུམ་འདི་གིས་ཏེ་ཕན་པ་ག་ནི་མི་འོང་ཟེར། ཏེ་ཞག་དང་ཞོགས་ཁ་སྦེ་ད་ག་ལས་ཕར་ལྷོད་ས་ག་སྨོ།